ད་མདོ་མཛངས་བླུན་གྱི་ཀ་ཏ་ཉ་པ་གསེར་ཡིག་ཟེར་མི་འདི་གི་ལེའུ་འདི་ཨིན། དེ་ཡང་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་བཞུགས་བཞུགས། རྒྱ་གར་གྱི་གྲོང་ཁྱེར་མཉན་ཡོད་ཟེར་མི་འདི་ད་ལྟོ་ཝཱ་ར་ཎ་སི་ལས་སྦེ་ཉིན་ལམ་གཅིག་གི་ས་ལུ་ཏེ་ང་བཅས་ར་གནས་སྐོར་འགྱོ་བའི་སྐབས་སུ་ལུ་མཇལ་ནི་ཡོད་མི་འདི། སངས་རྒྱས་དེ་ཁར་ལུ་མི་ལོ་25གི་རིང་ལུ་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་བཞུགས་ཅི། ད་རྒྱ་གར་གྱི་གྲོང་ཁྱེར་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ཟེར། ཨ་ནི་ཁར་ལུ་དགེ་སློང་གི་དགེ་འདུན་བརྒྱ་ཕྲག་ཕྱེད་དང་13ཟེར་ན་དགེ་སློང་12000་དགེ་སློང་12000དང་ཕྱེད་ཀ་ཨ་ནེམ་ཅིག་དང་གཅིག་ཁར་སྦེ་སངས་རྒྱས་མཉན་ཡོད་ནང་བཞུགས་བཞུགསཔ་ཨིན་ཟེར། ཏེ་གྲོང་ཁྱེར་མཉན་ཡོད་ཀྱི་ཁྱིམ་བདག་ཅིག་གི་ཨམ་ཅིག་ལས་བུ་ཚུ་ཅིག་སྐྱེས་སྐྱེསཝ་ཨིན་ཟེར་མས། ཏེ་བུ་ཚུ་འདི་གི་མིང་འདི་གསེར་ཡིག་ཟེར་བཏགས་བཏགསཔ་ཨིན་པས། བུ་ཚུ་འདི་བྱད་གཟུགས་ག་ནི་བ་ལེགས། ཏེ་མདོག་བཟང་དྲགས། ངོ་རིས་ལེགས་ཤིང་འཇའ་རིསམོ། འཇིག་རྟེན་ན་འགྲན་ཟླ་མེད་པ་ཅིག་སྐྱེས་འོང་ཡི་ཟེར། བུ་ཚུ་འདི་གི་ལགཔ་གཉིས་འདི་ཨ་ནི་སྦེ་ཨ་ཁམ་བརྐྱངམ་ཞིནམ་ལས་སྐྱེ་བའི་སྒང་ལས་ཨ་ནི་སྦེ་མས་ཟེར། ལགཔ་ཨ་ཁམ་བརྐྱངམ་འདི་སྦེ་ཁུ་ཚུར་བཅིངས་ཏེ་ཨིན་པས་ཟེར། ཏེ་ཕམ་གཉིསཔོ་འདི་གིས་ད་འདི་མཚན་རྟགས་ངན་པ་ཅིག་ཨིནམ་འདྲས་ཟེར་མནོ་སྟེ་སྦེ་ཏེ་བུ་ཚུ་འདི་གི་ཏེ་ལག་པའི་གི་ཁུ་ཚུར་གཉིསཔོ་འདི་ཕར་ཁ་ཕྱེ་ཞིནམ་ལས་བལྟ་དོ་ཨིན་ཟེར། ཏེ་ཁ་ཕྱེ་སྟེ་སྦེ་བལྟཝ་ད་ལུ་བུ་ཚུ་འདི་གི་ལག་པའི་གི་མཐིལ་ནང་ལས་གསེར་གྱི་དོང་ཙེ་གསེར་གྱི་ཐ་ལ་ཏེ་དོང་ཙེ་རེ་རེ་ཐོནམ་མས་ཟེར། དེ་ལས་ཕམ་གཉིས་སེམས་དགའ་སྟེ་སྦེ་ཏེ་ཨ་ལུ་གི་ལགཔ་འདི་ཕར་བརྐྱངས་སྦེ་སྦེ་ལག་པ་ལས་གསེར་གྱི་དོང་ཙེ་འདི་ཚུར་འཐུ་ན། ཚུར་འཐུ་ཅི་དོ་རུང་ལགཔ་ནང་ལུ་གསེར་གྱི་དོང་ཙེ་རེ་ཏེ་དེ་ལས་རང་བཞིན་གྱིས་སྦེ་འཁྲུངས་འོངམ་མས་ཟེར་མས། དེ་ལས་ཕམ་གཉིསཔོ་འདི་གིས་གསེར་གྱི་དོང་ཙེ་འཐུ་ཡི་ར་ཏེ་དེ་ལས་བསགས་ཏེ་སྦེ་འབདཝ་ད་ཧ་ལམ་ཏེ་དེ་ལས་བང་མཛོད་གསེར་གྱི་དོང་ཙེ་གིས་ཏེ་ལག་མཐིལ་ལས་བླངས་པའི་གསེར་གྱི་དོང་ཙེ་གིས་ཏེ་བང་མཛོད་གང་སོང་པས་ཟེར་མས། དེ་ལས་བུ་ཚུ་འདི་རིམ་པ་བཞིན་དུ་འཕོཝ་རྐྱབ་སྦེ་འབད་ཞིནམ་ལས་ཏེ་ཕམ་གཉིས་ལུ་ཏེ་གནང་བ་ཞུ་ཞུཝ་ཨིན་པས། ང་དགེ་སློང་འཛུལ་ནི་ཨིན་ཟེར། ཏེ་དེ་ལས་ཕམ་གཉིསཔོ་འདི་གིས་གནང་བ་གནང་སྦེ་འབད་ཞིནམ་ལས་ཏེ་ཁྱེའུ་གསེར་ཡིག་འདི་སངས་རྒྱས་བཅོམ་ལྡན་འདས་བཞུགས་པའི་གི་ཞབས་ས་ལུ་བྱོན་སྦེ་སྦེ་སངས་རྒྱས་ལུ་ཕྱག་འཚལ་སྦེ་སྦེ་ཏེ་ང་དགེ་སློང་འཛུལ་ནི་སྦེ་ཨིན། ང་ལུ་ཏེ་དགེ་སློང་ནང་བཙུགས་གནང་ཟེར་གནང་བ་དེ་སྦེ་ཞུ་ཞུ་སངས་རྒྱས་ལུ་དགོངས་སྐོར་དེ་སྦེ་ཞུ་ཡི་ཟེར་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཐུགས་བརྩེ་བ་ཆེན་པོའི་སྒོ་ལས་འབད་ཞིནམ་ལས་ཏེ་རབ་ཏུ་བྱུང་ནི་གི་གནང་བ་གནང་སྦེ་སྦེ་དེ་ལས་བུ་ཚུ་འདི་ཏེ་དེ་ལས་མགུ་ཏོ་གི་སྐྲ་བྲེགས། གཟུགས་ཁ་ལུ་ཏེ་ཆོས་གོས་རྣམ་གསུམ་བཞེས་སྦེ་སྦེ་ཏེ་དེ་ལས་དགེ་སློང་འཛུལ་འཛུལཝ་ཨིན་ཟེར་མས། རབ་ཏུ་བྱུང་ཡི་ཟེར། དེ་ལས་ཤུལ་ལས་ཏེ་རབ་ཏུ་བྱུང་ཞིནམ་ལས་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་བ་ལུ་ཏེ་ལོ་གྲངས་ཚང་དགོ་དོ་ཡོད་པས། ཏེ་ཤུལ་ལས་ལོ་གྲངས་ཚང་སྦེ་འབད་ཞིནམ་ལས་ལོ་20ལངམ་ད་བསྙེན་རྫོགས་ཀྱི་སྡོམ་པ་ཞུ་བཏུབ་པས། ལོ་20ཚུན་ཚོད་ཀྱི་ནང་འཁོད་ལུ་རབ་བྱུང་དགེ་ཚུལ་སྦེ་སྡོད་དགོ། ཏེ་ལོ་20ལང་སྦེ་འབད་ཞིནམ་ལས་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཅིག་ཞུ་སྦེ་སྦེ་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་བའི་སྐབས་སུ་ལུ་ཏེ་བསྙེན་རྫོགས་གནང་མི་གི་དགེ་སློང་ཆ་ཁྱབ་ལུ་ཏེ་ཕྱག་འཚལ་དགོ་དོ་ཡོད་པས། ཏེ་རིམ་པ་བཞིན་དུ་ཁྱེའུ་གསེར་ཡིག་འདི་གིས་ཏེ་ཕྱག་འཚལ་ཏེ་སྦེ་འབདཝ་ད་ཏེ་ཕྱག་ཕོ་རེ་འཚལཝ་ད་ཁོ་གི་ལགཔ་འདི་མར་ས་ཁར་ཚར་རེ་བརྡབ་ན་གསེར་གྱི་དོང་ཙེ་ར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 ེ་ཐོནམ་མས་ཟེར་མས་ལག་པ་ལས། ཏེ་དེ་ལས་རིམ་པ་བཞིན་དུ་ཕྱག་འདི་འཚལ་སྦེ་སྦེ་ཏེ་དེ་ལས་ཁོ་གིས་ཆོས་འདི་ཚུ་ཞུ་བརྩོན་འགྲུས་བསྐྱེད་དེ་སྦེ་སྒོམ་སྦེ་འབདཝ་ད་དགྲ་བཅོམ་པའི་འབྲས་བུ་ཐོབ་ཡར་སོ་པས་ཟེར། དེ་ལས་ཀུན་དགའ་བོ་གིས་སངས་རྒྱས་ལུ་ཞུ་ཞུཝ་མས་ད། བཅོམ་ལྡན་འདས་ཟེར། དགེ་སློང་གསེར་ཡིག་ཟེར་མི་འདི་གིས་ཧེ་མ་ཚེ་སྔ་མ་བསོད་ནམས་ག་ཅི་བཟུམ་ཅིག་བསགས་ཏེ་སྦེ་ཏེ་ད་རེས་ཁོ་སྐྱེཝ་ཅིག་ར་ལག་པ་ལས་གསེར་གྱི་དོང་ཙེ་འདི་ཚུ་ཏེ་དེ་ལས་ཐོན་སྦེ་སྦེ་འོང་མི་འདི་ཚེ་སྔ་མ་ཁོ་བསོད་ནམས་ག་ཅི་བཟུམ་ཅིག་བསགས་བསགསཔ་ཨིན་ན་ཟེར་སངས་རྒྱས་ལུ་ཞུཝ་ད་སངས་རྒྱས་ཀྱིས་ཀུན་དགའ་བོ་ལུ་བཀའ་སྩལཝ་མས་ད། ཉོན་ལ་ཤིན་ཏུ་ཡིད་ལ་ཟུངས་ཤིག་ཟེར། ཁྱོད་ར་ཉན་ཤིག། སེམས་ཁར་ཟུངས་ཤིག། ང་གིས་སླབ་གེ་ནོ་ཟེར་གསུངམ་མས་སངས་རྒྱས་ཀྱིས། སྔོན་འདས་པའི་གི་བསྐལ་པ་91གི་ཕ་རོལ་ན་ཨིན་ཟེར། དེའི་སྐབས་སུ་ལུ་འཇིག་རྟེན་གྱི་ཁམས་ནང་ལུ་སངས་རྒྱས་གསེར་ཐུབ་ཟེར་མི་ཅིག་འཇིག་རྟེན་ནང་བྱོན་ཡི་ཟེར། སངས་རྒྱས་གསེར་ཐུབ་ཀྱིས་དམ་པའི་ཆོས་བཤད་དེ་སྦེ་སེམས་ཅན་ཚད་མེད་པ་ཅིག་ཏེ་ ལམ་དང་འབྲས་བུ་ལུ་བཀོད་དེ་སྦེ་བཞུགས་ཅི་ཟེར། དེའི་སྐབས་སུ་ལུ་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་ཏེ་གཡུས་ཁ་ལས་ཕར་འབྱུང་འགྱུར་ཏེ་སྦེ་བྱོན་བྱོནམ་ཨིན་པས། བྱོན་མི་སྐབས་སུ་ལུ་འབྱོར་པ་དང་ལོངས་སྤྱོད་ལྡན་པའི་གི་ཏེ་ཞལ་ཟས་རྣམ་པ་སྣ་ཚོགས་བཤམས་ཏེ་སྦེ་སངས་རྒྱས་དང་སངས་རྒྱས་ཀྱི་ཉེ་གནས་འཕགས་པའི་དགེ་འདུན་འདི་ཚུ་ལུ་བསྙེན་བཀུར་ཞབས་ཏོག་ཕུལ་མི་ལེ་ཤ་ཅིག་ཐོན་ཡི་ཟེར་མས། ད་ཨ་ནི་གི་སྐབས་སུ་ལུ་མི་དབུལ་པོ་ཅིག་ཡོད་པས་ཟེར་མས། སྤྱང་ཀ་ཅིག། ད་རོགས་ག་ར་སངས་རྒྱས་ལུ་མཆོད་པ་ཕུལ། ཁོ་ག་ནི་མེད་པར་ཏེ་སངས་རྒྱས་ལུ་མཆོད་པ་ཕུལ་ནི་མེད་པས་འབད་ཞིནམ་ལས། དེ་ལས་ཁོ་ལྟ་བུ་རྒྱུན་དུ་རི་ཁ་ལས་ཤིང་འཐུ་ཡི་ར་བཙོང་ཤིང་འཐུ་ཡི་ར་བཙོང་སྟེ་སྦེ་འབདཝ་ད་ཏེ་ཚར་གཅིག་འབདཝ་ད་ཁོ་གིས་ཤིང་བཙོང་བཙོང་བའི་གི་རིན་འདི་གིས་གསེར་གྱི་དོང་ཙེ་གཉིས་འབད་མི་ཅིག་ཐོབ་ཅི་ཟེར། ད་ཨ་ནི་མི་དབུལ་པོ་འདི་གིས་ཁོ་ར་ལུ་ཡོད་རུང་མེད་རུང་དཀའཝ་སྤྱད་ཤིང་བཙོང་སྟེ་སྦེ་འབདཝ་གིས་གསེར་གྱི་དོང་ཙེ་གཉིས་ལས་བརྒལ་མིན་འདུག། ཏེ་ཨ་ནི་སངས་རྒྱས་དགེ་འདུན་དང་བཅས་པ་ཏེ་རྒྱལ་པོའི་ཕོ་བྲང་ནང་སྤྱན་དྲངས་ཏེ་སྦེ་ཏེ་གསོལཝ་དྲངས་ས་མཐོང་སྟེ་སྦེ་འབདཝ་ད་ཁོ་སེམས་དགའ། ཁོ་གིས་གསེར་གྱི་དོང་ཙེ་གཉིས་དེ་སངས་རྒྱས་དགེ་འདུན་དང་བཅས་པ་ལུ་ཕུལ་ད་པས་ཟེར་མས། དེ་ལས་སངས་རྒྱས་གསེར་ཐུབ་ཀྱིས་ཐུགས་བརྩེ་བ་ཆེན་པོའི་སྒོ་ལས་སྦེ་ཏེ་ཁོ་གི་གསེར་གྱི་དོང་ཙེ་གཉིས་དེ་བཞེས་ཅི་ཟེར་མས། ཏེ་དེ་ལས་སངས་རྒྱས་ཀྱིས་གསུངམ་མས། ད་ཀུན་དགའ་བོ་ལུ། ཨ་ནི་གི་སྐབས་སུ་ལུ་མི་དབུལ་པོ་གསེར་གྱི་དོང་ཙེ་གཉིས་ལས་བརྒལ་མེད་པར་ཨ་ནི་སངས་རྒྱས་དང་དགེ་འདུན་ལུ་ཕུལ་ཧུ་མི་འདི་ད་རེས་ཨ་ནཱ་ཁོ་ཏེ་སྐྱེ་བའི་སྒང་ལས་ལག་པ་ལས་གསེར་གྱི་དོང་ཙེ་རྫོགས་ནི་མེདཔ་ཅིག་ཐོན་མི་ཡོད་མི་འདི་ཧེ་མ་ཨ་ནཱ་ཁོ་ར་ལུ་ཡོད་རུང་མེད་རུང་གསེར་གྱི་དོང་ཙེ་གཉིས་ལས་བརྒལ་མིན་འདུག། དེ་ཡང་སངས་རྒྱས་དང་དགེ་འདུན་དང་བཅས་པ་ལུ་ཕུལ་བའི་གི་ལས་ཀྱི་རྣམ་སྨིན་འདི་གིས་ཏེ་ད་རེས་ཨ་ནི་སྦེ་བྱུང་མི་འདི་འདི་ཨིན་ཟེར། དེ་ཙམ་ཅིག་གིས་མི་དོ། བསྐལ་པ་91གི་བར་ན་ལུ་ཁོ་གི་གསེར་གྱི་དོང་ཙེ་འདི་ལྟ་བུ་རྒྱུན་དུ་ཁོ་གི་ལག་པ་ལས་དེ་སྦེ་ཐོན་ཐོན་ནུག་ཟེར། ནོར་དང་རིན་པོ་ཆེ་ཏེ་དེ་ལས་ཀྱི་ལོངས་སྤྱོད་ཟད་མི་ཤེས་པ་འདི་ཚུ་ཁོ་ལུ་ཐོབ་ཐོན་ནུག་ཟེར། ཏེ་ཨ་ནི་དེའི་སྐབས་ཀྱི་སངས་རྒྱས་གསེར་ཐུབ་འཇིག་རྟེན་ནང་བྱོན་མི་སྐབས་ཀྱི་མི་དབུལ་པོ་གསེར་གྱི་དོང་ཙེ་ཕུལ་མི་འདི་ད་ལྟོ་དགེ་སློང་གསེར་རིག་ཟེར་མི་འདི་ཨ་ནི་ཨིན་ཟེར། ཏེ་ཁོ་གིས་ཆོས་འབད་དེ་སྦེ་ཏེ་དགྲ་བཅོམ་པའི་འབྲས་བུ་ཡང་ཏེ་ཨ་ནི་སྦེ་ཐོབ་ཨིན་ཟེར། ཏེ་སངས་རྒྱས་ཀྱིས་ཁྱེའུ་གསེར་རིག་གི་ལོ་རྒྱུས་འདི་ཚུ་བཤད་དེ་སྦེ་འབད་བའི་སྐབས་སུ་ལུ་ཏེ་ཀུན་དགའ་བོ་འཁོར་མང་པོ་སངས་རྒྱས་ཀྱིས་གསུངས་པའི་གི་གསུང་འདི་ཐོས། དེ་ལུ་ཡིད་ཆེས་སྦེ་སྦེ་ཏེ་དེ་ལས་བརྟེན་ཏེ་འབད་ཞིནམ་ཏེ་དེའི་སྐབས་སུ་ལུ་རྒྱུན་དུ་ཞུགས་པའི་འབྲས་བུ་ཐོབ་མི་ལེ་ཤ་ཐོན་ཡི་ཟེར། ཕྱིར་མི་ལྡོག་པའི་འབྲས་བུ་ཐོབ་མི་ལེ་ཤ་ཐོན་ཡི། དགྲ་བཅོམ་པའི་འབྲས་བུ་ཐོབ་མི་ལེ་ཤ་ཐོན་ཡི་ཟེར། ཏེ་ལ་ལ་ཅིག་ཏེ་ཡང་དག་པར་རྫོགས་པའི་བྱང་ཆུབ་ཏུ་མཆོག་ཏུ་ཡང་སེམས་བསྐྱེད་ཅི་ཟེར། ད་ཨ་ནི་འབདཝ་ད་ལུ་ཏེ་ཁྱེད་ཀྱིས་དེ་ལས་བརྟེན་ཏེ་སྦེ་ག་ཅི་གོཝ་སྨོ། ད་སངས་རྒྱས་དང་དགེ་འདུན་ཟེར་མི་འདི་ང་བཅས་ར་ཕྱག་དང་མཆོད་པའི་གི་ཡུལ་ཨིན། རང་གི་དད་པ་དང་མོས་གུས་བསྐྱེད་ཤེསཔ་འདྲཝ་ཅིག་འབད་བ་ཅིན་རང་ལུ་ག་ནི་མེད་དེ་འབད་ས་ཅིག་རུང་ཆུ་ཐིགས་པ་གཅིག་གི་བསོད་སྙོམས་ཅིག་ཕུལ་ཏེ་འབད་རུང་རང་ལུ་ཨ་ནི་ཚུན་ཚོད་བསོད་སྙོམས་རྒྱ་ཆེ་དྲགས་སྦེ་བྱུང་ཚུགས་ཟེར། ཏེ་ཨ་ནི་ཧ་གོ་ཞིནམ་ལས་ཏེ་ག་ནི་མེད་པ་ཅིན་དབུལ་ཞིང་ཕོངས་པ་སྦེ་འགྱོ་བ་ཅིན་ཏེ་རང་ལུ་རྒྱུ་ཆ་འདི་རྩ་ལས་ར་བལྟ་མ་བཏུབ་པ་ཅིན་ཨ་ནི་འཕགས་པའི་དགེ་འདུན་ལུ་ཞབས་ཏོག་བསྙེན་བཀུར་ཕུལ་དགོ། འཕགས་པའི་དགེ་འདུན་ལུ་ཞབས་ཏོག་བསྙེན་བཀུར་ཕུལཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་སྦེ་བསོད་ནམས་བཏགས་ནི་ཡོད། དེ་ལས་ཀ་ཏ་ཏ་པ་འདི་མས། ད་ལྷ་ཡི་མེ་ཏོག་ཟེར་མི་འདི་གི་ལེའུ་འདི་ཨིན་པས། དེ་ཡང་སངས་རྒྱས་དམྱལ་བའི་ནང་བཞུགས་པའི་སྐབས་སུ་ལུ། སངས་རྒྱས་དམྱལ་བའི་ནང་བཞུགས་པའི་སྐབས་སུ་ལུ་ཏེ་དམྱལ་བའི་གི་གྲོང་ཁྱེར་འདི་ནང་ཁྱིམ་བདག་རིགས་མཐོ་དྲགས་ཅིག་ལས་ཏེ་བུ་ཚུ་ཅིག་སྐྱེ་དགོཔ་ཨིན་ཟེར་མས། བུ་ཚུ་འདི་གཟུགས་ཡང་ལེགས་ཤིང་འཇའ་རིསམོ་ཏེ་གནམ་མེད་ས་མེད་འགྲན་ཟླ་དང་བྲལ་བ་ཅིག་སྐྱེས་ཡི་ཟེར་མས། བུ་ཚུ་འདི་སྐྱེཝ་ཅིག་ནམ་མཁའ་ལས་མར་ལྷ་རྫས་ཀྱི་མེ་ཏོག་གི་ཆརཔ་བབས་ཏེ་སྦེ་ནམ་མཁའ་ལས་མར་མེ་ཏོག་གི་ཆརཔ་བབས། ཁྱིམ་ནང་ག་ར་མེ་ཏོག་གིས་གང་སོང་པས་ཟེར་མས། ཁྱིམ་ག་ར་མེ་ཏོག་གིས་ཤེལ་འཇུ་འཇུ་བཟུམ་བཟོ་ད་ཡི་ཟེར། ཤུལ་ལས་བུ་ཚུ་འདི་རིམ་པ་བཞིན་དུ་ཕོཝ་རྒྱགས་སྦེ་འབད་ཞིནམ་ལས་ཏེ་སངས་རྒྱས་དམྱལ་བའི་ནང་བཞུགས་ས་ལུ་སངས་རྒྱས་ཞབས་ས་ལུ་སོང་སྦེ་སྦེ་སངས་རྒྱས་ཀྱི་སྐུ་མདོག་མཚན་དཔེ་བྱད་ཏེ་བཟང་པོ་དཔེ་མེད་པ་མཐོང་ཞིནམ་ལས་དེ་ལུ་རབ་ཏུ་དགའ་སྟེ་སྦེ་ཏེ་ཁོ་ར་དེ་སྦེ་མནོ་བསམ་བཏང་བཏངམ་ཨིན་ཟེར་མས། ད་ང་ཡང་འཇིག་རྟེན་ནང་སྐྱེས་ཏེ་སྦེ་མཚན་དང་དཔེ་བྱད་ཀྱིས་བརྒྱན་པའི་སངས་རྒྱས་དེ་བཟུམ་ཅིག་མཇལ་ཏེ་སྐལ་བ་བཟང་ནུག། ད་སངས་རྒྱས་བཅོམ་ལྡན་འདས་འཕགས་པའི་དགེ་འདུན་དང་བཅས་པ་ནངས་པ་ཏེ་དུས་ཚོད་ལུ་ངེ་གི་ཉི་མ་གི་གསོལཝ་གི་དུས་ཚོད་ལུ་ཏེ་ངེ་བསོད་སྙོམས་ཅིག་ཕུལ་ནི་ཨིན། ངེ་གི་ཁྱིམ་ནང་བྱོན་གནང་ཟེར་དེ་སྦེ་ཞུ་ཞུཝ་ཨིན་ཟེར་མས། ཏེ་དེ་ལས་སངས་རྒྱས་ཀྱིས་ཁོང་གི་བསམ་པ་དག་པའི་གི་སྒོ་ལས་སྦེ་ཏེ་སངས་རྒྱས་དགེ་འདུན་འཁོར་དང་བཅས་པ་དེ་ནང་ལུ་གདན་དྲངམ་ཨིནམ་མཁྱེན་ཏེ་སྦེ་ཏེ་དེ་ལས་བྱོན་བྱོནམ་ཨིན་ཟེར། ཏེ་ལྷ་ཡི་མེ་ཏོག་གི་ཁྱིམ་ནང་ལུ་བྱོན་གནང་གནངམ་མས། དེ་ལས་སངས་རྒྱས་དགེ་འདུན་དང་བཅས་པ་ལྷ་ཡི་མེ་ཏོག་གི་ཁྱིམ་ནང་བྱོན་སྦེ་སྦེ་འབད་ཞིནམ་ལས་ཁང་བཟང་དེ་ནང་ལུ་རིན་པོ་ཆེ་གི་གདན་ལེ་ཤ་ཅིག་སྤྲུལ། རྒྱན་རྣམ་པ་སྣ་ཚོགས་ཀྱིས་བརྒྱན་ཏེ་སྦེ་སངས་རྒྱས་དང་དགེ་འདུན་འདི་ཚུ་ལུ་རིམ་པ་བཞིན་དུ་སྦེ་ཏེ་མེ་ཏོག་གི་ཞལ་ཟས་རྣམ་པ་སྣ་ཚོགས་ཀྱི་སྒོ་ལས་སྦེ་ཏེ་དེ་ལས་བསོད་སྙོམས་དེ་སྦེ་ཕུལ་ཡི་ཟེར་མས། ཏེ་ཁོ་ར་གིས་མནོ་བསམ་ག་བཏངམ་ཅིག་ཨ་ནེམ་ཅིག་ཏེ་ཟས་དང་འབྱོར་པ་འདི་ཚུ་འོང་བཏུབ་བཏུབ་ཡོད་དོ་མས་ལགས། ཏེ་ཨ་ནི་གིས་སངས་རྒྱས་དགེ་འདུན་དང་བཅས་པ་ལུ་བསོད་སྙོམས་ཕུལ་ཡི་ཟེར། དེ་ལས་སངས་རྒྱས་དགེ་འདུན་དང་བཅས་པ་ཏེ་ལྷུང་བཟེད་འབག་སྦེ་སྦེ་ཏེ་ལྷ་ཡི་མེ་ཏོག་དང་བཅས་པའི་གི་ཏེ་ཁྱིམ་ནང་ལུ་ཏེ་སངས་རྒྱས་ཀྱིས་ཆོས་རྒྱས་ཤིང་རྒྱས་པ་སྦེ་གསུངས་གནང་ཡི་ཟེར། ཏེ་ལྷ་ཡི་མེ་ཏོག་གི་ཁྱིམ་ནང་ཡོད་པའི་གི་མི་ག་ར་ལ་ལུ་ཅིག་རྒྱུན་དུ་ཞུགས་པའི་འབྲས་བུ་ཐོབ། ལ་ལུ་ཅིག་རབ་ཏུ་བྱུང་། ཏེ་སངས་རྒྱས་ཀྱི་ཉེ་གནས་འབད་འབད་འབད་འོང་ཡི་ཟེར། ཏེ་དེ་ལས་ལྷ་ཡི་མེ་ཏོག་གིས་ཏེ་ཕ་མ་ལས་གནང་བ་ཞུ་སྦེ་སྦེ་སངས་རྒྱས་བཞུགས་སར་སོང་སྦེ་སྦེ་སངས་རྒྱས་ཀྱི་ཞབས་ལུ་ཕྱག་འཚལ། སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནི་ཟེར་སངས་རྒྱས་ལུ་དེ་སྦེ་དགོངས་སྐོར་ཞུ་ཞུཝ་ཨིན་ཟེར། དེ་ལས་སངས་རྒྱས་ཀྱིས་ལེགས་སོ་གནང་སྦེ་འབད་ཞིནམ་ལས་ཏེ་མགོ་ཡི་སྐྲ་ཁ་ཡི་སྤུ་འདི་ཚུ་བྲེགས། གོས་ངུར་སྨྲིག་འདི་ཚུ་གྱོན་སྦེ་སྦེ་སངས་རྒྱས་ཀྱི་བཀའ་བཞིན་དུ་ཏེ་ཆོས་འབད་དེ་སྦེ་དགྲ་བཅོམ་པའི་འབྲས་བུ་ཐོབ་ཅི་པས་ཟེར། དེ་ལས་ཀུན་དགའ་བོ་གིས་ཏེ་རྒྱུ་མཚན་ཅིག་ཞུ་ཞུཝ་ཨིན་པས། བཅོམ་ལྡན་འདས། དགེ་སློང་ལྷ་ཡི་མེ་ཏོག་འདི་གིས་ཧེ་མ་བསོད་ནམས་ག་ཅི་བཟུམ་ཅིག་བསགས་བསགསཔ་ཨིན་ན་སྨོ་ལགས། ལྷ་ཡི་མེ་ཏོག་ཁོ་ག་སྡོད་ས་ལུ་ལྷ་ཡི་མེ་ཏོག་འདི་ཚུ་རང་བཞིན་གྱིས་བབས་འོངམ་མས་ཟེར། རིན་པོ་ཆེ་གི་གདན་ཞལ་ཟས་རྣམ་པ་སྣ་ཚོགས་འདི་ཚུ་ཡང་ཁོ་དགོ་པས་མནོ་བ་ཅིན་ཏེ་དེ་ལས་ཁོ་རའི་གི་ཡིད་བཞིན་དུ་སྤྲུལ་པ་སྟོན་ཏེ་སྦེ་བྱུང་ཚུགས་པས་ཟེར། ཏེ་ཁོ་གིས་ཚེ་སྔ་མ་བསོད་ནམས་ག་ཅི་བཟུམ་ཅིག་བསགས་བསགསཔ་ཨིན་ན་སངས་རྒྱས་ཀྱིས་ལུང་ཅིག་བསྟན་གནང་ཟེར་ན། སངས་རྒྱས་དུས་གསུམ་ཐོགས་པ་མེད་པ་མཁྱེན་མི་སྦེ་ཅིག་འབད་ནི་འདི་གིས་ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་མས་ད། ཁྱེད་ཉན་པར་འདོད་པ་ཅིན་ལེགས་ཤོམ་སྦེ་ཉན་ཤིག་ཟེར་གསུངས་སྦེ་སྦེ་ཏེ་སྔོན་འདས་པའི་གི་དུས་ན་སངས་རྒྱས་གསེར་ཐུབ་འཇིག་རྟེན་གྱི་ཁམས་ནང་བྱོན་ཏེ་སྦེ་སེམས་ཅན་གྱི་དོན་མཛད་བཞུགས་པའི་སྐབས་སུ་ཟེར། དེའི་སྐབས་ནང་ལུ་དགེ་འདུན་ལེ་ཤ་ཅིག་གྲོང་འཇུག་སྟེ་སྦེ་ཏེ་གྲོང་ཁྱེར་ནང་ལུ་བྱོན་བྱོནམ་ཨིན་པས་ཟེར། ཁྱིམ་བདག་རིགས་ཆེ་ཞིང་མཐོ་བ་འདི་ཚུ་གིས་སངས་རྒྱས་དགེ་འདུན་དང་བཅས་པ་ལུ་མཆོད་པ་ལེ་ཤ་ཅིག་ཕུལ་ཕུལཝ་ཨིན་པས་ཟེར། དེའི་སྐབས་ནང་ལུ་གྲོང་ཁྱེར་དེ་ནང་ལུ་མི་དབུལ་པོ་ཅིག་ལོངས་སྤྱོད་ག་ནི་མེད་པར་དགེ་འདུན་ལུ་ཏེ་དེ་ལས་དགའ་བའི་གི་སེམས་དད་པའི་གི་སེམས་ཀྱིས་སྦེ་སྦེ་ད་ང་གིས་འཕགས་པའི་དགེ་འདུན་སངས་རྒྱས་དགེ་འདུན་དང་བཅས་པ་ལུ་བསྙེན་བཀུར་ཞབས་ཏོག་ཅིག་ཕུལ་དགོ་པས་ཟེར་མནོ་བསམ་བཏང་སྟེ་སྦེ། ཏེ་རི་སྤང་ནང་སོང་སྦེ་སྦེ་ཞིནམ་ལས་མེ་ཏོག་མ་འདྲཝ་རྣམ་པ་སྣ་ཚོགས་ཅིག་ཏེ་དེ་ལས་བཏོག་འབག་སྦེ་སྦེ་ཏེ་དེ་ལས་སངས་རྒྱས་དགེ་འདུན་དང་བཅས་པ་ལུ་མེ་ཏོག་གཏོར་གཏོརཝ་ཨིན་ཟེར་མས་ད། ད་སངས་རྒྱས་དགེ་འདུན་དང་བཅས་པ་ལུ་མེ་ཏོག་གཏོར། ཏེ་ཕྱག་དར་བྱས་ཏེ་དེ་ལས་ཕྱགམ་ཕྱག་སྦེ་སྦེ་ཏེ་གཙང་སྦྲ་སྟོན་སྦེ་སྦེ་སོང་སོངམ་ཨིན་ཟེར། བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་མས་ད། དེའི་སྐབས་སུ་ལུ་ཟེར་དེའི་དུས་ན་མི་དབུལ་ཞིང་ཕོངས་པ་ག་ནི་མེད་པར་ཏེ་སྤང་ནང་ལས་མེ་ཏོག་གཏོར་ཏེ་སྦེ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་གཏོར་ཏེ་སྦེ་འབད་མི་འདི་ཏེ་ད་ལྟོ་ཨ་ནཱ་ཏེ་དེ་ལས་ལྷ་ཡི་མེ་ཏོག་འདི་ཨིན་ཟེར། ཁོ་གིས་ཏེ་སྔོན་འདས་པའི་གི་དུས་ན་བསམ་པ་དག་པའི་གི་སྒོ་ལས་དད་པའི་གི་སྒོ་ལས་འབད་ཞིནམ་ལས་མེ་ཏོག་ལེ་ཤ་ཅིག་འཐུ་སྟེ་སྦེ་དགེ་འདུན་ལུ་གཏོར་ཏེ་སྨོན་ལམ་བཏབ་སྦེ་སྦེ་འབད་ནི་འདི་གིས་ད་རེས་རྐྱངམ་ཅིག་མེན་ཟེར། བསྐལ་པ་91གི་བར་ལུ་ཁོ་ག་ཏེ་ར་སྐྱེས་ཏེ་འབད་ས་ཅི་རུང་གཟུགས་ལེགས་ཤིང་བྱད་བཟང་བ། འགྲན་ཟླ་མེད་པའི་གི་འཇའ་རིསམོ་སྦེ་སྐྱེ་འོང་མི་ཟེར། ཏེ་དེ་ལས་ཁོ་ར་གི་བསམ་པ་བཞིན་དུ་བཟའ་བ་བཏུང་བ་ཁྲི་གདན་ག་ཅི་ར་དགོ་དེ་འབད་ས་ཅི་རུང་འབྱོར་པ་འདི་ཚུ་ཡང་ཨ་ནི་སྦེ་བྱུང་ཚུགས་མི་འདི་ཏེ་སྔོན་བསོད་ནམས་དེ་བཟུམ་ཅིག་བསགས་བསགས་པའི་གི་འབྲས་བུ་ཨིན་ཟེར་སངས་རྒྱས་ཀྱིས་ཨ་ནི་སྦེ་གསུངམ་ད་ཏེ་སེམས་ཅན་འདི་ཚུ་ག་ར་ཨའོ་སྦྱིན་པ་ཆུང་ཀུ་ཅིག་ཕུལ་ཏེ་འབད་ས་ཅི་རུང་ཕུལ་ས་གི་ཡུལ་འདི་སངས་རྒྱས་དང་དགེ་འདུན་ཏེ་དེ་ལས་འདི་ཚུ་ལུ་ཕུལཝ་ད་ལུ་ཏེ་དེ་གི་ལས་ཀྱི་རྣམ་སྨིན་འདི་ཨ་ནི་ཚུན་ཚོད་བྱུང་ཚུགས་པས་ཟེར་ཏེ་སྦྱིན་པའི་གི་དོན་ལུ་ཡིད་ཆེས་དང་དད་པ་དེ་སྦེ་ཐོབ་ཅི་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ཨའོ་ང་ལུ་ག་ནི་མེད། ང་དབུལ་ཞིང་ཕོངས་པ་ཨིན། ད་ག་དེ་སྦེ་ལཱ་འབད་ག་དེ་སྦེ་རྩ་འགེངས་རུང་ང་ཡར་རྒྱས་བཏང་མི་བཏུབ་པས། ང་བསོད་ནམས་བཏང་ནི་མིན་འདུག། ང་འབྱོར་པ་ལྡན་ཅིག་འགྱོ་ནི་མིན་འདུག་ཟེར་མནོ་བསམ་བཏང་པ་ཅིན་ད་ཨ་ནཱ་འཕགས་པའི་དགེ་འདུན་ཟེར་མི་འདི་ཏེ་སྤྱི་དང་མ་འདྲ་བའི་གི་བསོད་ནམས་ཀྱི་ཞིང་མཆོག་ཏེ་ ཆུ་ཕོརཔ་གང་ཁ་དེ་རེ་ཏེ་དྲང་ད་དེ་འབད་ས་ཅིག་རུང་ཏེ་ད་དེ་གི་བསོད་ནམས་བརྒྱ་ཆ་དྲག་ཐོབ་པའི་གི་ཏེ་དེ་ལས་ཞིང་མཆོག་ཨིན། ད་ཨ་ནི་སྦེ་འབད་ཞིན་ན་བསོད་ནམས་བསག་དགོ། ཏེ་བསོད་ནམས་འདི་ར་བསགཔ་འདྲཝ་ཅིག་འབད་བ་ཅིན་འབྱོར་པ་ཟེར་མི་འདི་ཏེ་ང་བཅས་ར་ཚེ་འདི་ལུ་བསོད་ནམས་བསགས་ཚེ་སྨད་ལུ་ཡང་འབྱོར་པ་ཐོན་ནུག། ཚེ་ད་རེས་བསོད་ནམས་བསགས་པ་ཅིན་ཚེ་ཕྱི་མ་ཡང་འབྱོར་པ་ཐོན་ནུག། ཏེ་ལྷག་པར་དུ་གཞན་ཕུལ་མ་ཚུགས་རུང་ཁྱད་མིན་འདུག། ཏེ་མེ་ཏོག་ཟེར་མི་ཚུ་སྤང་ནང་ལས་ཕར་རིན་སྤྲོད་མ་དགོ་པར་ལེ་ཤ་ཐོབ་པས་མེན་གོ། ཏེ་མེ་ཏོག་འདི་བཅད་ཕུལ་ཏེ་འབད་ས་ཅིག་རུང་ཨ་ནེམ་ཅིག་ཕན་པ་འདུག། མེ་ཏོག་འདི་བཏོག་ཞིན་ན་སྦེ་མེ་ཏོག་ལེ་ཤ་གཅིག་ཁར་བསྡུ་སྟེ་སྦེ་བཏོག་སྟེ་འབད་ས་ཅིག་རུང་ཨ་ནི་ཚུན་ཚོད་ཀྱི་བསོད་ནམས་བསགས་ཚུགས་པས། ཏེ་བསོད་ནམས་བསགས་པའི་གི་ཐབས་འདི་ལེ་ཤ་འདུག། ང་བཅས་ར་གིས་འབད་ཤེས་དགོ་ཟེར་ཞུ་ནི། ལགས་སོ།